བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཏོག་ཁར་བཞུགས་མི་ལས་བྱེད་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤ་རོ་རམ་ཐང་ཁ་ལུ་སྦེ་ཨ་ནེམ་142ལུ་དགེ་སློང་མའི་སྡོམ་པ་གནང་ཡི། དམངས་རྩིས་ཚོགས་ཆུང་གིས་གཞུང་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་དོན་ལུ་ཆུ་རགས་རྐྱབ་ནི་གི་གདམ་ཁ་འདི་གནང་བ་ཐོབ་པ་ཅིན་ཆུའི་ཀ་ར་རྐྱབ་པའི་སྐབས་ཀྱི་རྩོད་རྙོག་ཚུ་མེདཔ་སྦེ་བཞག་ནི་ནང་ལུ་བརྩི་འཇོག་གནང་དགོ་ཟེར་གྲོས་འདེབས་ཕུལ་ནུག། འབྲུག་རྒྱལ་ཁབ་ཀྱི་ལྟ་བཤལཔ་ཚུ་གི་དོན་ལུ་ས་མཚམས་འཛུལ་སྒོ་ཚུ་སྤྱི་ཟླ་དགུ་པའི་ནང་ལས་ལོག་སྒོ་ཕྱེ་ནི་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་སྤ་རོ་རམ་ཐང་ཁ་ལུ་སྦེ་ཨ་ནེམ་142ལུ་དགེ་སློང་མའི་སྡོམ་པ་གནང་མི་འདི་སྤྱི་ཟླ་དྲུག་པའི་སྤྱི་ཚེས་23ལུ་གྲོལ་གནང་ནུག། ལས་རིམ་འདི་ཡང་འབྲུག་ཨ་ནེམ་ཆོས་ཚོགས་ཀྱིས་གཞུང་གྲྭ་ཚང་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། དགེ་སློང་མ་ཡི་སྡོམ་པ་དང་འབྲེལ་བ་དེ་གཙོ་བོ་དེ་དགེ་སློང་མ་ཡི་སྡོམ་པ་ཨིན། ཁ་ཙ་སྡོམ་པ་ཉིནམ་མཇུག་གི་ནང་ལུ་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བདེ་ཆེན་དབྱངས་འཛོམས་དབང་ཕྱུག་མཆོག་བློན་ཆེན་བློ་གྲོས་ཚེ་རིང་དང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་ཚུ་གིས་གྲལ་བཞུགས་གནང་ནུག། ཨ་ནི་གནམ་མེད་ས་མེད་སེམས་དགའ་ཡི་ལགས། ཨ་ཞེ་རྡོ་རྗེ་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ག་ཚོད་ག་དེ་སྦེ་ཞུ་ནི་ཨིན་མི་ཤེས་པས་ལགས། ད་ང་བཅས་ཨ་ནི་ཐོབ་ཞིནམ་ལས་ང་བཅས་སེམས་ཁར་ཨ་ནི་མནོ་ཚོར་མ་འདྲཝ་ཅིག་འོང་ནི་འདུག་པ་ལགས། གནམ་མེད་ས་མེད་ད་ང་བཅས་འབད་མ་ཆོག་ལེ་ཤ་འདུག་པ་ལགས། ད་ང་བཅས་ལོ་ཡར་འགྱོ་དགོ་རུང་ད་ང་བཅས་སེམས་ཁར་སྐྱེས་སོང་ནི་ར། ང་འདི་ཧེ་མ་འདི་རུང་ཨ་ནི་བཟུམ་མནོ་ནི་འདུག་ཟེར་མ་གོ་ལགས། ཨ་ནི་གོ་སྦེ་འབད་ཞིནམ་ལས་ཏེ་ང་ད་མེན་ང་འདི་ཞུ་རུང་ཞུ་ནི་ཡང་ད་ཨ་ནི་མེན་ཞུ་དགོ་པས་ཟེར་ཨ་ནི་ཨིན་ལགས། ཏེ་ཨ་ནི་ཐོབ་སྦེ་ང་ད་ང་ར་གནམ་མེད་ས་མེད་སེམས་དགའ་ཡི་ལགས། This is a historic moment. ཨ་ནི་འདི་རྒྱལ་རབས་ཅན་ཅིག་ཨིན། འབྲུག་གི་ཁ་ཐུག་ལས་འབྲུག་པའི་ཨ་ནེམ་ཚུ་ལུ་རྒྱབ་སྐྱོར་འབད་དེ་སྐྱབས་རྗེ་རིན་པོ་ཆེ་ལས་སྡོམ་པ་ཞུ་ནི་གི་གོ་སྐབས་ཐོབ་མི་འདི་གཞན་དང་མ་འདྲཝ་ཅིག་ཨིན། It's just extraordinary. It is very precious for us. ང་བཅས་ཀྱི་དོན་ལུ་ཨ་ནི་སྡོམ་པ་འདི་རྩ་ཅན་ཅིག་ཨིན། རྒྱལ་དབང་འབྲུག་པ་རིན་པོ་ཆེ་གིས་ང་བཅས་ཆ་ཁྱབ་ནཱ་སོང་ཞིནམ་ལས་སྐྱབས་རྗེ་རིན་པོ་ཆེ་ལས་ག་ནི་བ་རྩ་ཆེ་བའི་སྡོམ་པ་འདི་ཞུ་ཟེར་གསུངས་ཏེ་སྡོམ་པ་འདི་ཞུ་ཚར་མི་ལུ་སེམས་དགའ་ཡི། We are here for this precious vow. སྡོམ་པ་ཞུ་མི་དང་འཁྲིལ་ད་ལས་ཕར་ཨ་ནེམ་ཚུ་གིས་སྲོག་བཅད་ནི་དང་མ་བྱིན་པ་ལེན་ནི་དེ་ལས་མི་ཚངས་སྤྱོད་པ་ལ་སོགས་པའི་བྱ་བ་ཚུ་ལུ་དམ་དམ་སྦེ་གནས་དགོ་ནི་ཨིན་པས། འབྲུག་ཨ་ནེ་གཞི་ཚོགས་དང་འཁྲིལཝ་ད་དགེ་སློང་མའི་སྡོམ་པ་འདི་གིས་ཨ་ནེམ་ཚུ་ལུ་ཤེས་ཡོན་དང་ཆོས་དང་འབྲེལ་བའི་ལྕོགས་གྲུབ་དང་གོ་སྐབས་ཚུ་ཐོབ་ཚུགས་ཟེར་ཨིན་པས། སྡོམ་པ་ཞུ་བའི་ལས་རིམ་དང་འབྲེལ་ཨ་ནེམ་ཚུ་གིས་ད་རེས་སྤ་རོ་ཁྲོམ་ཁར་བསོད་སྙོམས་ལུ་བྱོན་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གི་གློག་མེ་ལས་འགུལ་ཚུ་གྲུབ་ནི་གི་ཞག་དུས་འདི་ལོག་ཅི་ར་ཇེ་སྡུག་ཡོདཔ་ལས་རྒྱལ་ཡོངས་ཚོགས་སྡེ་གིས་གཞུང་ལུ་གནད་དོན་འདི་སེལ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་སྡེ་དང་འཁྲིལ་བ་ཅིན་གློག་མེ་ལས་འགུལ་ཚུ་དུས་ཚོད་ཁར་གྲུབ་མ་ཚུགས་མི་ལུ་བརྟེན་འགྲོ་སོང་ཡར་སེང་འགྱོ་དོ་ཡོདཔ་ལས་དེ་གིས་རྒྱལ་ཁབ་ཀྱི་དཔལ་འབྱོར་གུ་གྱོངམ་ཕོག་སྟེ་ཡོད་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་སྤུ་ན་གཙང་ཆུ་ལས་འགུལ་དང་པ་གུ་དཔེ་བཞག་སྟེ་ཞུ་ཡོདཔ་ད་དེ་ཡང་ཞག་དུས་ཁར་གྲུབ་མ་ཚུགས་པའི་ཁར་འགྲོ་སོང་ཐེབས་གནས་མི་ལུ་བརྟེན་ཨིན་མས། ཁོ་གིས་ཞུ་མི་ནང་སྤུ་ན་གཙང་ཆུ་ལས་འགུལ་དང་པ་འདི་སྤྱི་ལོ་2008ལས་འགོ་བཙུགས་ཏེ་སྤྱི་ལོ་2016ལུ་གྲུབ་དགོཔ་སྦེ་ཨིནམ་ད་དེ་ཡང་དེ་སྒང་འཆར་དངུལ་ཡང་ཐེར་འབུམ་35ལྷགཔ་ཅིག་ཚད་རྩིས་བཏོན་ཏེ་ཡོདཔ་སྦེ་ཨིན་མས། ཨིན་རུང་ད་རེས་འབད་བའི་སྒང་ལས་བསྐྱར་ཞིབ་འབད་ཡོད་པའི་ལས་འགུལ་གྱི་འཆར་དངུལ་འདི་དངུལ་ཀྲམ་ཐེར་འབུམ་93ལྷགཔ་ཅིག་ལུ་ཡར་སེང་སོང་ནུག། དེ་བཟུམ་སྦེ་ཁོ་ལོང་ཆུ་གློག་མེ་ལས་འགུལ་འདི་འཆར་དངུལ་ཐེར་འབུམ་33ལྷགཔ་ཅིག་གི་ཚད་རྩིས་བཏོན་ཏེ་སྤྱི་ལོ་2015ལས་འགོ་བཙུགས་2021ལུ་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ལཱ་ཚུ་ཡུན་འགྱངས་ལུས་མི་ལུ་བརྟེན་འགྲོ་སོང་འདི་དངུལ་ཀྲམ་ཐེར་འབུམ་54ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། ལཱ་ཚུ་དེ་སྦེ་ལུས་མི་དེ་གིས་གཞུང་ལུ་དངུལ་ཀྲམ་ས་ཡ་ལས་བཅད་དེ་རྒུད་ཕོག་ནུག། ལས་འགུལ་འདི་ཚུ་ཏེ་ཕར་འགྱངས་འབད་མི་ལུ་ད་ཏེ་ཟད་འགྲོ་ཚད་ལས་བརྒལ་ཏེ་ཡར་སེང་འགྱོ་མི་འདི་གིས་ཏེ་ང་བཅས་ར་གི་འོང་འབབ་ཅན་གྱི་འོས་འབབ་ཕར་འགྱོ་འཆར་དངུལ་འདི་ནང་ཏེ་འགྱོ་འགྱོ་ནི་གི་བུ་ལོན་བསགས་ཏེ་མ་འོངས་པའི་གི་བུ་གཞི་ཚུ་ལུ་ཏེ་བུ་ལོན་འཁྲི་ནིའི་ཉེན་ཁ་ཏེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་མ་ཚད་ཁོ་ལོང་ཆུ་ལས་འགུལ་ཕར་འགྱངས་སོང་མི་གི་ཁྱིམ་གྱི་ཏེ་ཇོ་བདག་ ཏེ་ནི་ནང་སྐྱེལ་འདྲེན་པ་ལགས་ཊེ་རནསི་པོ་ཊར་སྐྱེལ་འདྲེན་ཏེ་ལོག་བལྟ་མ་ཚུགས་པའི་གི་ཏེ་གནས་སྟངས་ཡང་ཏེ་གནམ་མེད་ས་མེད་སྦོམ་སྦེ་ཤར་ཏེ་འདུག་ཟེར་ཞུ་ནི་ལགས། ད་རུང་ཚོགས་ཁང་གི་གཞུང་ལུ་ལྷ་མོའི་གཟན་ཁ་དྲུང་ཁག་ནང་སྲུང་སྐོར་གློག་མེ་ལས་འགུལ་གྱི་དོན་ལུ་ཞག་དུས་བརྟན་ཏོག་ཏོ་ཅིག་བྱིན་དགོཔ་སྦེ་གྲོས་འདེབས་ཕུལ་ཡི། ཏེ་ལས་འགུལ་འདི་ལུ་བརྟེན་དྲུང་ཁག་འདི་ནང་ལུ་ལམ་བསལ་ནི་དང་ཟམ་རྐྱབ་ནི་ལ་སོགས་པའི་གོང་འཕེལ་གྱི་ལཱ་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ལས་འགུལ་ལས་བརྟེན་ས་གཞི་བརྗེ་སོར་རེ་འབད་དགོཔ་ཐོན་པ་ཅིན་འདི་ཁ་གི་མི་སེར་ཚུ་དངུལ་ཐོག་བཙུགས་ནི་ལུ་དོགས་པ་ཟ་སྟེ་འདུག་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་ལྷ་མོ་རྫིང་ཁ་འོག་གི་རྒེད་འོག་གསུམ་གྱི་མི་སེར་དང་མཐའ་འཁོར་གྱི་ས་ཁོངས་ཚུ་ནང་ཡོད་པའི་གི་མི་སེར་ཚུ་ཏེ་གོང་འཕེལ་གྱི་ལས་སྣ་འདི་ལས་བརྟེན་ཕན་ཐོགས་སྦོམ་ར་བྱུང་མ་ཚུགས་པས་ཟེར་ཞུ་ནི་ལགས། ཚོགས་ཆུང་གི་གྲོས་འདེབས་ཚུ་ཡང་ཁ་ཙ་རྩིས་ལོ་2022ལས་2023གྱི་ལོ་བསྟར་འཆར་དངུལ་སྙན་ཞུ་ནང་གློག་མེ་ལས་འགུལ་ཚུ་གི་ཟད་འགྲོ་གི་སྐོར་ལས་གསུང་གྲོས་གནང་བའི་སྐབས་ཕུལ་ཡོདཔ་ཨིན། ཏེ་གྲོས་འདེབས་འདི་གུ་གསུང་གྲོས་གནང་བའི་ཤུལ་ཚོགས་ཁང་གིས་གྲོས་འདེབས་འདི་ཆ་འཇོག་གནང་ཡི། ད་རེས་རྒྱལ་ཁབ་ནང་གློག་མེ་ལས་འགུལ་བཞི་རྐྱབ་པའི་བསྒང་ཡོདཔ་ད་དེ་ཚུ་ཡང་དབང་འདུས་ཕོ་བྲང་ལུ་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ། བཀྲ་ཤིས་གཡང་རྩེ་ལུ་ཁོ་ལོང་ཆུ་གློག་མེ་ལས་འགུལ། དེ་ལས་ཀྲོང་གསར་ལུ་ནི་ཀ་ཆུ་གློག་མེ་ལས་འགུལ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། བསྟན་རྒྱས་བློན་པོ་གིས་ཞུ་མི་ནང་ད་ལས་ཕར་བཀྲ་ཤིས་གཡང་རྩེ་ཁོ་ལོང་ཆུ་གློག་མེ་ལས་འགུལ་ནང་བཟོ་སྐྲུན་གྱི་ལཱ་གསརཔ་འབད་དགོཔ་ཡོད་མི་ཚུ་མི་འབད་ཟེར་ཨིན་མས། དེ་ཡང་ལས་འགུལ་གྱི་འཛིན་སྐྱོང་དང་ཟད་འགྲོ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་མ་ཚར་ཚུན་ཚོད་ལཱ་མ་འབད་བར་བཞག་ནི་ཟེར་ཨིན་མས། བུམ་ཐང་གླིང་འཇམ་མཁར་གྱི་འཐུས་མི་གིས་ཞུ་མི་ནང་ལས་འགུལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་དེ་གིས་མི་སེར་ཚུ་ལུ་གོང་འཕེལ་དང་འབྲེལ་བའི་ཁེ་ཕན་ག་ནི་ཡང་མ་བྱུང་པས་ཟེར་ཨིན་མས། ཚོང་འབྲེལ་གྱི་ཏེ་ད་གོ་སྐབས་དང་ཏེ་ད་འདི་ཚུ་ག་ར་ཕར་འདུག་ཟེར་མནོ་སྟེ་གིས་སྦེ་ཏེ་རོགས་མ་རྩ་གཞི་བཙུགས་སྦེ་ཏེ་དུས་ཚོད་གནམ་མེད་ས་མེད་སྦོམ་སྦེ་ར་བཏང་སྟེ་གིས་སྦེ་ཏེ་མི་ངོམ་ལེ་ཤ་ཅིག་ལུ་ང་བཅས་འབྲུག་པའི་མི་སེར་ལེ་ཤ་ཅིག་ལུ་ད་ད་རིས་ནངས་པ་ཏེ་མཚམས་འཇོག་ཟེར་བའི་སྒང་ལུ་ཏེ་སྟབས་མ་བདེཝ་ཐོན་ཏེ་གིས་སྦེ་ག་ཅི་ཟེར་མི་འདི་ཏེ་ག་ཏེ་ལས་འགོ་བཙུགས་ན་མ་ཤེས་པར་དེ་སྦེ་ལུས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ང་བཅས་ར་གི་དུས་ཅི་དག་པ་ཅིག་ར་ཏེ་གློག་མེ་ལས་འགུལ་གྱིས་སྦེ་གེ་རན་ཊི་ཟེར་ཏེ་གིས་སྦེ་སྐྱིན་འགྲུལ་ལེན་ཏེ་གིས་སྦེ་ཏེ་རྐྱབ་ཚར་ནུག་ཟེར་ཞུ་ནི་ལགས། དེ་ལུ་བསྟན་རྒྱས་བློན་པོ་གིས་མེ་ག་ཝཊ་600འབད་མི་ལས་འགུལ་དེ་ནང་སྟབས་མ་བདེཝ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་འབདཝ་ལས་དང་པ་ར་ལས་འགུལ་དེ་ནང་སྟབས་མ་བདེ་བའི་གནད་དོན་ཚུ་སེལ་དགོ་པས་ཟེར་ཞུ་ཡི། ཁོ་ལོང་ཆུ་འདི་30་70ཟེར་སླབ་ཨིན་ལགས། འདི་70འདི་མར་ཀེཊ་ནང་ལས་ང་བཅས་ར་ཏི་རུ་བེངཀ་དང་ཨ་ནི་འདི་ཚུ་ནང་ལས་མར་ཀེཊ་ནང་ལས་ལེན་དགོཔ་ཨིན། 30འདི་ཁོ་ར་རྩ་ཕན་ནི་ཅིག་འབད་བ་ཅིན་ང་བཅས་ར་གཞུང་ལས་ཏེ་ཌི་ཇི་པི་སི་དང་ཨེསི་ཇེ་ཌི་བི་ཨེན་ཨེལ་གྱི་འདི་ནང་བརྒྱ་ཆ་ལས་འབད་བ་ཅིན་15 15རེ་འདི་ནང་ཀོན་ཊི་བིའུ་ཤཱན་ཨི་ཀུའི་ཊི་བཅུག། ད་ཨ་ནི་འདི་ཚུ་བལྟ་འབདཝ་ད་མར་ཀེཊ་ནང་ལས་ལེན་མི་གི་ཏི་རུ་འདི་ཚུ་གི་གནས་སྟངས་བལྟ། དེ་ལས་ད་རེས་ཀྱི་འཛིན་སྐྱོང་གི་འབད་ཐངས་ཀྱི་གནས་སྟངས་བལྟ། ཀོན་སི་ཊརཀ་ཤཱན་གྱི་གནས་སྟངས་བལྟ། དེ་ལས་ད་རེས་ནངས་པ་གི་ག་དེ་སྦེ་འགྱུར་བཅོས་ཡར་སོ་ག་འདི་ཚུ་ག་ར་བལྟ་འབདཝ་ད་ཁོ་ལོང་ཆུ་གི་སྟབས་མ་བདེཝ་འདི་ཐད་རི་བ་རི་ནངས་པ་གནངས་ཚེ་ཐོན་ནི་མས། ད་ལྟོ་ཡང་ཐོན་ནི་མས། ལྟ་མ་རྒྱལ་ཁབ་སྐྱེད་སྲིང་སྐྱེ་ནི་གི་ཉེན་ཁ་ཡང་འདུག། ད་རུང་བསྟན་རྒྱས་བློན་པོ་གིས་ད་ལས་ཕར་ལཱ་གསརཔ་འབད་དགོཔ་ཡོད་མི་ཚུ་ཚར་གཅིག་བཞག་ནི་ཨིན་རུང་ད་རེས་ལཱ་འབད་འཕྲོ་ཡོད་མི་ཚུ་འཕྲོ་མཐུད་དེ་ར་འབད་འོང་ཟེར་ཞུ་ཡི། ཏེ་ད་རེས་འབད་བ་ཅིན་ད་ལས་ཕར་ཁོ་ལོང་ཆུ་དང་འབྲེལ་བ་ཡོད་མི་གི་ག་རི་ལམ་ཨིན་དུ་ཨིན། ཟམ་པ་ཨིན་དུ་ཨིན། ག་ཅི་འབད་དེ་འབད་རུང་ཐད་ཀར་དུ་ར་ཏེ་འདི་སྒོ་བསྡམ་ཨིན་ཟེར་ཞུ་ནི་སྦེ་ལགས། མི་རྐྱབ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་འདི་སྤྱི་ལོ་2015ལས་འགོ་བཙུགས་ཏེ་ཡོདཔ་ད་ད་ལྟོ་ཚུན་ཚོད་ལས་འགུལ་འདི་གི་དོན་ལས་ཟད་འགྲོ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་ཟད་འགྲོ་བཏང་ཚར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཟླ་དྲུག་པའི་སྤྱི་ཚེས་29གི་ཚེ་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་རྩིས་ཚོགས་ཆུང་གིས་གཞུང་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་དོན་ལུ་ཆུ་བཞག་རྐྱབ་ནི་གི་གདམ་ཁ་འདི་གནང་བ་ཐོབ་པ་ཅིན་ཆུའི་ཀ་ར་རྐྱབ་པའི་སྐབས་ཀྱི་རྩོད་རྙོགས་ཚུ་མེདཔ་སྦེ་བཞག་ནི་ནང་བརྩི་འཇོག་གནང་དགོ་ཟེར་གྲོས་འདེབས་ཕུལ་ནུག། ཨིན་རུང་གཞུང་གིས་ཆུའི་ཀ་ར་གི་ཚབ་ལུ་ཆུ་བཞག་རྐྱབ་ནི་ཨིན་ན་དང་མེན་ན་གི་ཐད་ཁར་རྒྱ་གར་གཞུང་གི་ལན་གསལ་ལུ་སྒུག་དོ་ཡོདཔ་ཨིན་མས། དམངས་རྩིས་ཚོགས་ཆུང་གིས་ལོ་ལྟར་རྩིས་ཞིབ་སྙན་ཞུ་གུ་བསྐྱར་ཞིབ་ཀྱི་སྙན་ཞུ་འདི་གསལ་ཞུ་ཕུལ་ཡོདཔ་ཨིན། ཏེ་དམངས་རྩིས་ཚོགས་ཆུང་གིས་ཞུ་མི་ནང་ཆུའི་ཀ་ར་རྐྱབ་སའི་ས་གོ་ནང་ས་ཆ་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་རང་བཞིན་གྱི་གནད་དོན་ཅིག་ཨིནམ་སྦེ་གྲོས་འདེབས་ཕུལ། ཕིསི་ཀཱལ་ཌེ་ཕི་སིཊ་གི་ཌོ་མེསི་ཊིཀ་རེ་ཝེ་ནིའུ་མ་ལམ་གྱི་དེ་ལས་བུ་ལོན་གནམ་མེད་ས་མེད་ང་བཅས་ཀྱིས་མནོ་བསམ་ར་བཏང་མ་ཚུགས་མི་བུ་ལོན་ཡོད་པའི་གི་ཆ་བཞག་འདི་ཚུ་གསུངས་གནང་མས། དེ་འབདཝ་ད་ཨ་ནི་ཨ་ནི་བཟུམ་གྱི་དཀའ་ངལ་ག་དེ་སྦེ་སེལ་ནི་ཨིན་ན་སོ་ལུ་ཤཱན་འདི་ང་བཅས་གནམ་མེད་ས་མེད་ཅིག་གསུང་གྲོས་མི་གནང་མས་པ་ལགས། ཏེ་ཨ་ནི་བཟུམ་སོ་ལུ་ཤཱན་འདི་ད་རེ་ཝེ་ནིའུ་བཟོ་བ་ཅིན་རྐྱངམ་ཅིག་ཨིན་མས་པ་ལགས། ཏེ་རེ་ཝེ་ནིའུ་བཟོ་ནི་གི་གོ་སྐབས་འདི་ཡང་ལས་འགུལ་ཨ་ནི་བཟུམ་མགྱོགས་པ་སྦེ་མགྱོགས་སུ་སྦེ་ཀམ་པི་ལིཊ་འབད་ཚུགས་པ་ཅིན་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་མ་དངུལ་བཟོ་ནི་གི་ལས་འགུལ་འདི་ཚུ་ལུ་ང་བཅས་རྒྱབ་སྐྱོར་མ་ཕུལ་བར་ཨ་ནི་སྤྱི་རྙོག་འདི་ཚུ་ཨ་ཙི་རེ་མཐོངམ་ཅིག་བཞག་ཡི་ར་ད་ཁོང་ལུ་ཨེབ་སྟེ་ར་ད་ཁོང་ལུ་ལཱ་ལེགས་ཤོམ་སྦེ་འབད་མ་སྟེར། ཨིན་རུང་གྲོས་འདེབས་དེ་ལུ་འཐུས་མི་ལ་ལུ་ཅིག་གིས་རྒྱབ་སྐྱོར་འབད་དེ་ཡོདཔ་ཨིན་རུང་ལ་ལུ་ཅིག་གིས་རྒྱབ་སྐྱོར་མེདཔ་ཨིན་མས། ང་བཅས་ར་གི་དང་པམ་འདི་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་བཅའ་ཁྲིམས་འདི་ཏེ་ལེགས་ཤོམ་སྦེ་མཇལ་བ་ཅིན་ཏེ་ཨ་ནི་གི་ཁེ་ཕན་ཅིག་འབྱུང་ནི་བཟུམ་སྦེ་མཇལ་ཡི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནང་ལུ་ཏེ་རྩོད་རྙོག་འདི་ཆ་མེད་བཏང་ནི་ཨིན་ན་ག་དེ་སྦེ་འབད་ནི་ཨིན་ན་གི་ལམ་ལུགས་འདི་ཨ་ཕི་ནང་ལུ་གསལ་རི་རི་སྦེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་ར་ཧོངས་ལས་འདི་གཉིས་པ་གི་ཐད་ཁར་ཡོདཔ་ད་འདི་ཏེ་རྒྱབ་སྐྱོར་ཨ་ཙི་ཅིག་ཕུལ་མི་ཚུགས་པས་ཞུ་ནི་སྦེ་ཨིན། ད་ནངས་པ་གནངས་ཚེ་མ་པ་ར་འདི་ཌེམ་དང་བེ་རཱཇ་གི་ཨོབ་ཤཱན་འདི་འབད་ཞིནམ་ལས་ད་བེ་རཱཇ་གུ་ཡར་སོང་པ་ཅིན་ཌེམ་གུ་མ་པ་ར་རོགས་ངན་ལྷད་ཀྱི་ལཱ་འབད་དེ་གིས་སྦེ་མ་བཏུབ་མི་ལཱ་འབད་དེ་གིས་སྦེ་ཏི་རུ་མ་ཟདཔ་ཅིག་ཡར་སོངམ་ཡོད་པ་ཅིན་འདི་རྩིས་ཞིབ་དབང་འཛིན་གྱི་ལམ་ལུགས་དང་ལྟར་དུ་ར་འགྱོ་དགོ། ཚོགས་ཆུང་དང་འཁྲིལ་བ་ཅིན་ཆུའི་ཀ་ར་ས་གོ་གཞན་ཁར་སྤོ་མི་དེ་གིས་ཟད་འགྲོ་ཐེབས་དང་དུས་ཚོད་འགོར་ཡོདཔ་སྦེ་མཐོང་ནུག། ཏེ་གྲོས་འདེབས་འདི་ཕྱག་ཡར་སེང་གི་ཐོག་ལས་ཆ་འཇོག་གནང་སྟེ་ཡོདཔ་ད་ད་ལས་ཕར་གནད་དོན་འདི་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ནི་ཨིན་མས། ཨིན་རུང་ལྡོག་ཕྱོགས་འགོ་ཁྲིདཔ་གིས་གྲོས་འདེབས་འདི་ཁྲིམས་ལུགས་དང་འཁྲིལ་ཏེ་ཆ་འཇོག་མཛད་མ་བཏུབ་ཟེར་ཞུ་ཡི། ད་ཅི་མི་ཚོགས་དཔོན་གྱིས་65གི་གྲལ་ཁ་ལས་39གིས་བཏུབ་སྦེ་འབདཝ་ད་ལུ་ཆ་འཇོག་གྲུབ་ཅི་ཟེར་ཡར་ལས་གསུངས་ཏེ་ལགས། མ་པ་ཡར་ལས་ཐུགས་ཐག་ཅིག་ཁྲིམས་དང་འཁྲིལཝ་ད་ལུ་ག་དེ་སྦེ་ཨིན་ན། ཏེ་ང་གིས་འབད་བ་ཅིན་གསུམ་ཆ་གཉིས་ཀྱིས་སྦེ་ཆ་འཇོག་གྲུབ་དགོ་པ་ཅིན་ཏེ་43དགོ་པས་ལགས། ཨ་ནི་ཆ་འཇོག་གྲུབ་དགོ་པ་ཅིན་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ཏེ་གྲོས་འདེབས་གཉིས་པ་འདི་ཆ་འཇོག་མ་གྲུབ་བཟུམ་སྦེ་ང་གིས་འདི་དེ་སྦེ་མཇལ་ཡི་ཟེར་ཞུ་ནི་ལགས། དེ་ལུ་ཚོགས་དཔོན་གྱིས་གྲོས་དོན་འདི་ཕྱག་ཡར་སེང་འབད་བའི་སྐབས་རྒྱབ་སྐྱོར་གྱི་གྱངས་ཁ་དང་འཁྲིལ་ཏེ་ཆ་འཇོག་འབད་འོང་ཟེར་ཨིན་མས། ད་རུང་ཚོགས་དཔོན་གྱིས་རྒྱབ་སྐྱོར་གསུམ་ཆ་གཉིས་དགོ་མི་འདི་ཚོགས་ཁང་གི་ཁག་ཆེ་བའི་ཅིག་ཆ་འཇོག་གི་སྐབས་ལུ་ལག་ལེན་འཐབ་དོ་ཡོདཔ་ཨིནམ་ད་དེ་ཁར་ཚོགས་རྒྱན་འཕྲུལ་ཆས་འདི་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཆེས་མཐོ་ཁྲིམས་ཀྱི་འདུན་ས་ལས་ད་རེས་ཀྱི་ཟླཝ་ནང་ཡུལ་ལྷུན་རྩེ་ལས་ཨིན་མི་ཕོ་སྐྱེས་ཅིག་ལུ་ཁེངས་ལོག་གི་བྱ་ངན་འབད་བའི་ཉེས་པ་ལུ་བཙོན་ཁྲིམས་ལོ་8བཀལ་ནུག། འཁྲུན་ཆོད་དང་འཁྲིལཝ་ད་ཉེས་ཅན་སངས་རྒྱས་ཕུན་ཚོགས་ཀྱིས་ཡོངས་གྲགས་ཡོད་པའི་ཕེསི་བུཀ་གི་སྡེ་ཚན་Bhutanese News and Forums ཟེར་མི་ནང་ལུ་རྒྱལ་སྤྱི་དང་འབྲུག་གཞུང་དེ་ལས་བཙག་འཐུའི་བྱ་རིམ་ཚུ་གི་སྐོར་ལས་ཁེངས་ལོག་གི་ལོ་རྒྱུས་ཚུ་བྲིས་ཏེ་བཙུགས་ཡོདཔ་ཨིན་མས། ཁོ་གི་ཡི་གུ་དེ་ཡང་ན་ཧིང་སྤྱི་ཟླ་གསུམ་པའི་ནང་ལུ་ཁོ་རའི་མིང་རྫུན་མ་ཅིག་བཟོ་ཞིནམ་ལས་བཙུགས་ཏེ་ཡོདཔ་ཨིན་མས། སྐྱེས་ལོ་24ལང་མི་ཕོ་སྐྱེས་དེ་གིས་ཕེསི་བུཀ་ནང་ལུ་མིང་གསུམ་བཟོ་སྟེ་ཡོདཔ་སྦེ་མཐོང་ནུག། ཏེ་ཁེངས་ལོག་གི་ཡི་གུ་དེ་མིང་རྫུན་མ་འབྲུག་པ་རྣམ་རྒྱལ་ཟེར་མི་དེ་ལག་ལེན་འཐབ་ཞིནམ་ལས་བཙུགས་ཡོདཔ་ཨིན་པས། ཡི་གུ་དེ་རྒྱལ་སྤྱི་དང་བཙག་འཐུའི་བྱ་རིམ་དེ་ཚུ་ལུ་སྐུར་འདེབས་སྦེ་རྫོང་ཁའི་ནང་ལུ་བྲིས་ཏེ་ཡོདཔ་ད་དེ་ཧེ་མའི་སྤྱི་ཚོགས་ཀྱི་བཙག་འཐུ་གི་སྐབས་ད་རེས་ཀྱི་གཞུང་ལུ་ཁེ་ཕན་བྱུང་ཡོདཔ་ཨིན་པས། ཁོ་གིས་བྲིས་མི་ཡི་གུ་དང་འཁྲིལ་ཏེ་འབད་བ་ཅིན་ནད་ཡམས་དེ་བཙག་འཐུ་གི་སྐབས་ལུ་བཏུབ་མ་བཏུབ་པའི་གི་ལཱ་ཚུ་འབད་བའི་གི་འབྲས་བུ་ཨིན་ཟེར་བྲིས་ནུག། ཏེ་མི་གཅིག་གིས་ཕེསི་བུཀ་ནང་ལུ་ཡི་གུ་དེ་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་ཡོདཔ་ད་ཁྲིམས་སྲུང་གིས་འཚོལ་ཞིབ་འབད་ཞིནམ་ལས་ཕོ་སྐྱེས་དེ་ན་ཧིང་སྤྱི་ཟླ་དྲུག་པའི་གི་ནང་ལུ་བཟུང་ནུག། དེ་ལས་རྩོད་གཞི་དེ་སྤྱི་ཟླ་བདུན་པའི་གི་ནང་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་ཨིན་པས། ཁྲིམས་ཀྱི་འདུན་སར་རྩོད་གཞི་ཕྱེ་བའི་གི་སྐབས་ལུ་སངས་རྒྱས་ཕུན་ཚོགས་ཀྱིས་ཡི་གུ་དེ་ཁོ་ར་སེམས་གནས་པ་མེདཔ་སྦེ་སྡོད་པའི་སྒང་ལུ་བྲིས་ནུག་ཟེར་ཞུ་ཡོདཔ་ཨིན་པས། ཨིན་རུང་དེ་ལུ་སྒྲུབ་བྱེད་ག་ནི་ཡང་གསལ་ནི་མེདཔ་ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་ཕྱེད་དང་བདུན་གྱི་འཁྲུན་ཆོད་གནང་ནུག། ཁེངས་ལོག་གི་གནོད་སྐྱོན་དེ་ཉེས་ཅན་དབྱེ་རིམ་གསུམ་པ་ཨིནམ་ད་དེ་ལུ་བཙོན་ཁྲིམས་ལོ་5ལས་9 གི་བར་ན་ལུ་ཕོགཔ་ཨིན་པས། ཉེས་ཅན་ཕོ་སྐྱེས་དེ་གིས་ཁོ་ར་སེམས་ཁམས་ནད་གཞི་ཡོད་མི་ཅིག་ཨིན་ཟེར་ཞིནམ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ད་དེ་ཁར་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཞུ་བ་འབདཝ་བཞིན་དུ་ཆེ་མཐོ་ཁྲིམས་ཀྱི་འདུན་ས་ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་གི་འཁྲུན་ཆོད་དེ་བསྒྱུར་བཅོས་མཛད་དེ་བཙོན་ཁྲིམས་ལོ་8 ལུ་ཡར་སེང་གནང་ནུག། པདྨ་གསལ་སྒྲོན་ཚེ་རིང་གི་སྙན་ཞུ་དེ་ཀརྨ་རྡོ་རྗེ་གིས་བསྡུ་སྒྲིག་འབད་དེ་ཕུལཝ་ཨིན། ཕུན་ཚོགས་གླིང་ལུ་ཆུ་མེད་ཐང་གྲོང་རིམ་སློབ་གྲྭ་བར་མའི་སློབ་ཕྲུག་བུ་གཉིས་པ་ས་ཁ་ལུ་འབག་ནི་འགྱོ་རུང་ཆུ་གུ་ལུ་ཡོད་པའི་གློག་མེའི་བརྒྱུད་ལམ་ལས་གློག་ཤུགས་ཕོག་ཡོདཔ་ཨིན་མས། ཏེ་བུ་གཅིག་ལུ་རྨ་སྐྱོན་དུམ་གྲ་ཅིག་བྱུང་ཡོདཔ་ད་གཞན་མི་དེ་ད་ལྟོ་ཡང་སྨན་ཁང་ནང་ར་ཡོདཔ་ཨིན་མས། རྐྱེན་ངན་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ཁོང་གཉིས་སློབ་གྲྭ་ནང་ལས་ལོག་འོང་པའི་སྐབས་བྱུང་ཡོདཔ་ཨིན་མས། ཁོང་སློབ་ཕྲུག་བུ་ཚུ་གཉིས་ལུ་གློག་ཤུགས་དེ་ཡང་KV11འབད་མི་གློག་མེའི་རྒྱུན་ལམ་གྱི་འོག་ལུ་ས་ཆའི་མཐོ་ཚད་ཡར་སེང་འགྱོ་མི་ལུ་བརྟེན་ཏེ་ཕོག་ཡོདཔ་ཨིན་མས། ཏེ་ཁོང་བུ་ཚུ་གཉིས་ཀྱི་གྲས་ལས་གཟུགས་རིང་སུ་ཅིག་འབད་མི་དེ་གློག་ཤུགས་ཕོག་སྟེ་དྲན་མེད་བཟོ་ཡོདཔ་ད་ཁོ་གི་རྐངམ་ཡང་གློག་ཤུགས་ཀྱིས་སྦེ་ཚིག་ཡོདཔ་ཨིན་མས། དེ་ལས་བུ་ཚུ་གཞན་མི་དེ་ལུ་རྨ་སྐྱོན་དུམ་གྲ་ཅིག་བྱུང་ནུག། དེ་ཁར་སྦོ་ལོགས་ཁ་ལུ་བདེ་སྲུངཔ་དང་ཁྲིམས་སྲུང་འགག་པ་ཚུ་ལམ་བསུབས་ཏེ་ཡོད་མི་ཚུ་བསལ་བའི་སྒང་ཡོདཔ་ལས་ཁོང་ཆ་ཁྱབ་ཀྱིས་བུ་ཚུ་གཉིསཔོ་དེ་དེ་འཕྲོ་ལས་སྨན་ཁང་ནང་བསྐྱལ་ནུག། གློག་མེའི་རྒྱུན་ལམ་གྱི་འོག་ལུ་ཉེན་སྲུང་གི་ཚད་གཞི་དེ་ཡང་རྒྱུན་ལམ་དང་ས་གི་བར་ན་ས་སྟོང་མི་ཊར་6འོང་དགོཔ་ཨིན་མས། ཨིན་རུང་རྐྱེན་ངན་དེ་བྱུང་བའི་སྐབས་ཆུ་རུད་ཐོན་མི་དེ་གིས་ས་རུད་རྡོ་རུད་ཚུ་ལུ་བརྟེན་རྒྱུན་ལམ་དང་ས་གི་བར་ན་ས་སྟོང་དེ་མི་ཊར་2མ་ལངམ་ཅིག་ལུ་མར་བབས་སོང་སྟེ་ཡོདཔ་ཨིན་མས། ཏེ་འབྲུག་གློག་མེ་ལས་འཛིན་དང་འཁྲིལཝ་ད་གཟའ་སྤེནམ་གི་ཚེ་གློག་མེའི་རྒྱུན་ལམ་གྱི་འོག་ལུ་ས་སྟོང་དེ་ཚད་གཞི་དང་བསྟུན་ཏེ་བསལ་ཡི་ཟེར་ཨིན་མས། ཨིན་རུང་འགོ་དཔོན་དེ་གིས་སླབ་མིའི་ནང་གཟའ་ཉིམ་གི་ཚེ་ས་རུད་རྡོ་རུད་དང་བྱེམ་ཚུ་སྤུངས་མི་ལུ་བརྟེན་ཏེ་ས་ཆའི་མཐོ་ཚད་དེ་ཡར་སེང་འགྱོ་སྟེ་ཡོདཔ་ལས་རྐྱེན་ངན་དེ་བྱུང་ནུག་ཟེར་ཨིན་མས། ཏེ་ལས་འཛིན་གྱི་འཛིན་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་ཉམས་རྒུད་བུ་ཚུ་དེ་དང་ཁོ་གི་བཟའ་ཚང་དེ་ལས་དྲུང་འཚོ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད་ཟེར་ཨིན་མས། ད་རེས་གློག་མེའི་རྒྱུན་ལམ་གྱི་འོག་ལུ་ས་རུད་རྡོ་རུད་ཚུ་ཡང་བསལ་ཏེ་ཡོདཔ་ཨིན་མས། ཏེ་རྐྱེན་ངན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ཡོདཔ་ད་ཞིབ་དཔྱད་ཚུ་མཇུག་བསྡུ་ཞིནམ་ལས་ཁྲིམས་ཀྱི་འདུན་ས་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ལྟ་བཤལཔ་ཚུ་གི་དོན་ལུ་ས་མཚམས་འཛུལ་སྒོ་ཚུ་སྤྱི་ཟླ་དགུ་པའི་ནང་ལས་ལོག་སྒོ་ཕྱེ་ནི་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་བཀོད་མིའི་ནང་ཁོང་གི་ཁ་ཐུག་ལས་ལྟ་བཤལཔ་ཚུ་གི་དོན་ལུ་ས་མཚམས་འཛུལ་སྒོ་ཚུ་ཡང་ལས་སྡེ་ཡུན་བརྟན་ལུ་གཙོ་རིམ་བཟུང་སྟེ་སྒོ་ཕྱེ་འོང་ཟེར་བཤད་ཅི། ཏེ་གནད་དོན་འདི་ཡང་སྤྱི་ཚོགས་ཀྱིས་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་དཔྱད་ཡིག་2022ཅན་མ་དེ་ཆ་འཇོག་གནང་སྟེ་ཉིནམ་གཅིག་འགྱོ་བའི་ཤུལ་ལུ་ཐོན་ཏེ་ཡོདཔ་ཨིན། དཔྱད་ཡིག་དེ་ནང་ལྟ་བཤལཔ་རེ་གིས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་དེ་ཡུ་ཨེསི་ཌོ་ལར་65འབད་ས་ལས་ཡུ་ཨེསི་ཌོ་ལར་200ལུ་ཡར་སེང་འབད་དེ་ཡོདཔ་ཨིན། ཏེ་འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ལྟ་བཤལ་ལས་སྡེ་དེ་ལེགས་བཅོས་སྦོམ་སྦེ་ར་འགྱོ་དོ་ཟེར་ཨིན་མས། འབྲུག་རྒྱལ་ཁབ་ཀྱི་ལྟ་བཤལཔ་གི་དོན་ལུ་ས་མཚམས་འཛུལ་སྒོ་ཚུ་སྤྱི་ཟླ་དགུ་པའི་སྤྱི་ཚེས་23ལས་ལོག་སྒོ་ཕྱེ་ནི་ཨིན་མས། དེ་ཡང་སྤྱི་ལོ་2020སྤྱི་ཟླ་གསུམ་པའི་ནང་ནད་གཞི་ཀོ་ཝིཌ་19ཐོབ་མི་འགོ་དང་པ་བརྟག་དཔྱད་བྱུང་མི་དང་བསྟུན་ས་མཚམས་ཚུ་སྒོ་བསྡམས་ཏེ་ཡུདཔ་ཅིག་ལོ་ཕྱེད་དང་གསུམ་དེ་ཅིག་འགྱོ་བའི་ཤུལ་ལུ་ཨིན་མས། ཏེ་ལྟ་བཤལཔ་ཚུ་འབྲུག་ལུ་འོང་པའི་སྐབས་ཞག་རེ་ནང་འགྲོ་སོང་ཉུང་ཤོས་ར་ཡུ་ཨེསི་ཌོ་ལར་450དེ་རེ་གཏང་དགོཔ་ཨིན་རུང་ལམ་ལུགས་འདི་སྤྱི་ཟླ་དྲུག་པའི་སྤྱི་ཚེས་20གི་ཧེ་མ་ལས་འབྲུག་ལུ་འོང་ནི་སྦེ་གཏན་འཁེལ་བཟོ་མི་ལྟ་བཤལཔ་ཚུ་ལུ་ལག་ལེན་མི་འཐབ་ནི་ཨིན་མས། གཞུང་གིས་ལྟ་བཤལཔ་ཚུ་འབྲུག་ལུ་འོང་པའི་སྐབས་ཉིན་ལྟར་གྱི་འཐུས་ཡུ་ཨེསི་ཌོ་ལར་250རེ་སྤྲོད་དགོ་མི་འདི་མེདཔ་སྦེ་བཟོ་དོ་ཡོདཔ་ཨིན་མས། ཏེ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མིའི་ནང་ལམ་ལུགས་འདི་ལས་བརྟེན་ལྟ་བཤལཔ་ཚུ་ལྟ་བཤལ་ལས་སྡེ་གི་གདམ་ཁ་བྱིན་མི་དང་འཁྲིལ་མ་གཏོགས་ཁོང་རའི་དང་འདོད་དང་འཁྲིལ་ཏེ་ས་གོ་ཚུ་ནང་ལས་ཕར་འགྱོ་མི་ཚུགས་པས་ཟེར་ཨིན་མས། མ་བཟོ་བ་ཅིན་ད་ག་ར་ཁོང་ར་ལུ་ཨ་ནི་སྦེ་རང་དབང་སྦེ་བཞགཔ་ད་ལུ་ཧེ་མ་བཟུམ་སྦེ་མེནམ་ད་ལུ་ཝའི་ལྟ་མ་འདི་གིས་ང་བཅས་རྒྱལ་ཁབ་ལུ་སྐྱེ་ས་ཅིག་མི་སྐྱེ་ག་ཟེར། ང་བཅས་ལུ་ཐོ་རེ་སྦོམ་མི་ཕོག་ག་ཟེར། གཅིག་འདི་ཨ་ནི་མས། གཉིས་པ་འདི་ཁོང་ར་ལྟ་བཤལ་པ་ལུ་ཡང་ཁོང་ར་ལུ་ཡང་ཉེན་ཁ་མེད་ག་ཟེར། འདི་གསུམ་གྱི་དྲི་བ་བཀོདཔ་ཨིན་མས་པ། ཚར་གཅིག་འདི་ཚར་གཅིག་མ་པ་བདེན་ཟེར་ཞུ་ནི་ལགས། དེ་འབདཝ་ད་ད་ང་བཅས་ཀྱི་རྒྱལ་ཁབ་ར་འགྱུར་བ་འདི་འགྱོ་བའི་སྒང་ལས་འདི་ཚུ་ང་བཅས་ཀྱིས་འདི་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ཁོང་ལུ་ཡང་ཉེན་ཁ་མ་ཕོག་པར་ང་བཅས་ཀྱིས་བཟོ་འོང་། དེ་ལས་ང་བཅས་ར་རྒྱལ་ཁབ་ལུ་ཡང་འདི་ནང་ལུ་ཉེན་ཁ་ག་ནི་ཡང་ཐོབ་མ་ཕོག་པར་ང་བཅས་ཀྱིས་འདི་བཟོ་ཚུགས་ཟེར་ཞུ་ནི་ལགས། ཏེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་རྩ་བ་ར་ང་བཅས་ཀྱི་ལྟ་རྟོག་གི་ཁ་ལུ་ལགས། ལྟ་རྟོག་གི་ཁ་ལས་སྦེ་ང་བཅས་ར་མོ་ནི་ཊ་རིང་རེ་གུ་ལེ་ཤཱན་འདི་ཚུ་ཏེ་མ་པ་ཕྱི་ཁ་ལུ་སྦེ་གདོང་ཁར་ཐོན་ཏེ་སྦེ་གནམ་མེད་ས་མེད་ཡར་འབད་ཤིག་ལོ་མར་འབད་ཤིག་ལོ་ཟེར་ང་བཅས་ར་གི་དམག་མི་འདི་ཚུ་གིས་འོང་སྟེ་སྦེ་དེ་སྦེ་སླབ་ནི་མེན་པར་ང་བཅས་ཀྱི་འཕྲུལ་རིག་གི་ཐོག་ལུ་སྦེ་འབད་ཞིནམ་ལས་སྦེ་འདི་ཚུ་ང་བཅས་ཀྱིས་ལྟ་རྟོག་དང་ཞིབ་དཔྱད་འདི་ཚུ་མ་པ་ལས་ར་འབད་ཚུགས་ཟེར་ཞུ་ནི་སྦེ་ལགས། ཨིན་རུང་ཁོ་གིས་བཀོད་མིའི་ནང་ལྟ་བཤལཔ་ཚུ་འབྲུག་ལུ་འོང་པའི་རིང་ལྟ་བཤལ་ལམ་སྟོན་པ་ཅིག་ངེས་པར་དུ་འཁྱིད་དགོ་ཟེར་ཨིན་མས། ང་བཅས་ར་གི་ལམ་སྟོན་པ་འདི་དང་ལྟ་བཤལ་པ་འདི་ཚུ་ག་ཏེ་འགྱོ་རུང་ར་ཏེ་མ་པ་ག་ར་དེ་སྦེ་འབད་འོང་ཟེར་སླབ་མས། མ་པ་སྤྱིར་བཏང་གི་ལྟ་བཤལ་པ་འདི་ཚུ་ག་དེ་སྦེ་ཧ་གོ་ཡི་ཟེར་བ་ཅིན་ཁོང་གིས་ག་དེ་སྦེ་ཧ་གོཝ་སྨོ་ཟེར་བ་ཅིན་ཝའི་ང་བཅས་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་འགྱོ་དགོ་པ་ཅིན་ག་ཏེ་འགྱོ་ས་ཏེ་ཐ་ན་ཕར་ཆབ་གསང་ཅིག་འགྱོ་རུང་ར་ལམ་སྟོན་པ་འཁྱིད་འགྱོ་དགོཔ་འདུག་ཟེར་ཨ་ནི་བཟུམ་གྱི་ཁོང་གི་མཐོང་སྣང་འདུག་པ་ལགས། ཨ་ནི་འདི་ང་བཅས་འགྱུར་བ་ཨིན་ལགས། ད་ལམ་སྟོན་པ་ད་རྩ་བ་ནང་ལམ་སྟོན་པ་འདི་དགོ་ནི་འདི་ད་དཔེ་འབད་བ་ཅིན་རུང་ད་ལྟ་བཤལ་པ་འདི་ནཱ་ཐིམ་ཕུག་བཟུམ་ཅིག་སྡོད་ནི་ཟེར་བ་ཅིན་ད་རིས་ང་ལམ་སྟོན་པ་མི་དགོ་པས་ཐིམ་ཕུག་ལུ་འདི་ཟེར་སླབ་པ་ཅིན་མ་དགོ་པས་བཏུབ་ལགས། དེ་འབདཝ་ད་ག་དེམ་ཅིག་སྦེ་ལྟ་བཤལ་པ་འདི་ད་ཡར་ཕ་ཇོ་སྡིངས་བཟུམ་ཅིག་འགྱོ་ནི་ཟེར་བ་ཅིན་ཏེ་ལམ་སྟོན་པ་དགོ་ལགས། ཏེ་ཡུན་བརྟན་གོང་འཕེལ་གྱི་འཐུས་ལས་ཐོབ་པའི་འོང་འབབ་ཚུ་ཡང་གཙོ་རིམ་གྱི་ས་གོ་གསུམ་ནང་ལག་ལེན་འཐབ་ནི་ཨིན་མས། དེ་ཚུ་ཡང་ཚོགས་སྡེ་དེ་གིས་ཟ་ཁང་དང་ལམ་སྟོན་པ་དེ་ལས་ལྟ་བཤལ་ལས་སྡེ་དང་དེད་གཡོགཔ་ཚུ་བརྩིས་ཏེ་ཞབས་ཏོག་བྱིན་མི་གི་གནས་ཚད་ཚུ་བསྐྱར་ཞིབ་འབད་ནི་ཨིན་མས། དེ་བཟུམ་སྦེ་གཞུང་གི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་ལུ་རིག་རྩལ་ཡར་དྲག་གཏང་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཨིན་མས། དོ་རུང་ཡུན་བརྟན་གོང་འཕེལ་གྱི་འཐུས་འདི་ནག་རླུང་ཀར་བོན་མེད་པའི་ལྟ་བཤལཔ་ཡར་དྲག་བཏང་ནི་གི་དོན་ལུ་ཡང་ལག་ལེན་འཐབ་ནི་ཨིན་མས། ཏེ་ཚོགས་སྡེ་དང་འཁྲིལ་བ་ཅིན་ད་རེས་ལུང་ཕྱོགས་ཀྱི་ལྟ་བཤལཔ་ཚུ་ལུ་ཞག་རེ་གི་ཡུན་བརྟན་གོང་འཕེལ་གྱི་འཐུས་འདི་ཧེ་མ་ལས་ཡོད་མི་1200་འདི་ར་བཞག་ནི་ཨིན་རུང་ཤུལ་ལས་བསྐྱར་ཞིབ་འབད་འོང་ཟེར་ཨིན་མས། ཨ་ནི་ཡུན་བརྟན་གྱི་འཐུས་ཀྱི་ཁྱད་པར་རྐྱངམ་ཅིག་ཨིན་ལགས། གཞན་ག་ར་ཅོག་ར་གཅིག་ཞུ་ནི་ལགས། ཁོང་གི་ནང་ལུ་ལམ་སྟོན་པ་ཡང་དགོ། ད་ཅི་ཞུ་དོ་བཟུམ་སྦེ་ར་ཧོ་ཊེལ་འདི་ཚུ་འདི་ཟ་ཁང་སྡོད་ས་འདི་ཡང་ང་བཅས་ར་གི་གཞུང་གི་ཊུ་རི་ཛམ་གྱི་སར་ཊི་ཕའིཌ་གི་ཧོ་ཊེལ་ནང་ར་སྡོད་དགོ། ཨ་ནི་བཟུམ་སྦེ་གཞན་གྱི་ལམ་ལུགས་འདི་ཚུ་འདི་རུང་ཊུ་རིསཊ་སོ་སོ་གིས་འབད་དོ་བཟུམ་སྦེ་ཁོང་ཡང་ཅོག་ར་གཅིག་འབད་དགོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་མཇལ་བ་ཅིན་འདི་ནང་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ཡར་སོང་རུང་ར་ང་བཅས་ཀྱིས་འདི་ཁྲལ་ལོག་ཡར་སེང་ནི་གི་གོ་སྐབས་འདི་མ་པ་ལས་ར་ཡོད་ཞུ་ནི་ལགས། ཏེ་ཚོགས་སྡེ་དང་འཁྲིལ་བ་ཅིན་ལྟ་བཤལ་ལས་སྡེ་ལེགས་བསྒྱུར་གྱི་ལས་རིམ་འདི་ད་རེས་རྒྱལ་ཁབ་ནང་ཞི་གཡོགཔ་ལེགས་བསྒྱུར་ལས་འགོ་བཙུགས་ཏེ་དངུལ་འབྲེལ་ལས་སྡེ་ལེགས་བསྒྱུར་འབད་བའི་དུས་ཚོད་ཁར་ཐོན་ཏེ་ཡོདཔ་ཨིན་མས། ང་བཅས་ར་གི་ན་གཞོན་འདི་ཚུ་ཡང་མང་ཤོས་ཅིག་ར་རྒྱལ་ཁབ་སོ་སོ་ནང་ལས་ཕར་ཐོན་འགྱོ་ལཱ་འདི་ཚུ་འཚོལ་བར་སྦེ་འགྱོཝ་མས་པ་ལགས། ཏེ་ཨ་ནི་ག་ཅི་སྦེ་འགྱོ་དགོཔ་སྨོ་ཟེར་བ་ཅིན་ང་བཅས་ར་ནང་ལོགས་ད་ལྟོ་ལཱ་འདི་ཚུ་ཡོད་རུང་ར་འདི་གི་དངུལ་ཕོགས་འདི་ཚུ་འབོར་ཆེ་ཏོག་ཏོ་སྦེ་སྤྲོད་མ་ཚུགསཔ་འདི་གིས་སྦེ་ཏེ་ཐབས་ར་མེད་པར་འགྱོ་དགོཔ་ཐོནམ་མས་པ་ལགས། སོ་ཨ་ནི་འབདཝ་ད་ད་ལྟོ་འགྱུར་བ་འབག་མི་གི་ངོ་མ་འདི་ར་ང་བཅས་ཀྱིས་ཨ་ནི་མར་ཕབ་རྐྱབ་ནི་སྦེ། དོ་རུང་ཁོ་གིས་སླབ་མི་ནང་ལྟ་བཤལ་ལས་སྡེ་འདི་འབྲུག་པའི་མི་ཁུངས་ག་ར་ལུ་ཁེ་ཕན་ཡོད་པའི་ཐབས་བྱུས་དང་རིན་ཐང་ཆེ་བའི་རྒྱལ་ཡོངས་ཀྱི་མདོ་སྟོད་ཅིག་ཨིན་ཟེར་བཤད་ཅི། དེ་འབདཝ་ལས་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་ཡོདཔ་ངེས་གཏན་བཟོ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་སྤྱིའི་དངུལ་འབྲེལ་གཙུག་སྡེ་ཅིག་ཨིན་མི་འཛམ་གླིང་དངུལ་ཁང་དང་འཁྲིལ་བ་ཅིན་དཔལ་འབྱོར་གོང་འཕེལ་གྱི་དོན་ལུ་འཁོར་ལམ་འདི་མེད་ཐབས་མེདཔ་ཅིག་ཨིན་ཟེར་བཤདཔ་ཨིན་མས། དེ་འབདཝ་ལས་བསམ་རྩེ་དང་ཆུ་ཁ་རྫོང་ཁག་ནང་དཔལ་འབྱོར་གོང་འཕེལ་གྱི་དོན་ལས་ཕུན་ཚོགས་གླིང་དང་བསམ་རྩེ་གི་བར་ན་ནང་འཁོད་ཀྱི་གཞུང་ལམ་འདི་ཁག་ཆེ་ཤོས་ཅིག་ཨིན་མས། ཨིན་རུང་ཡོདཔ་ཅིག་གཞུང་ལམ་ཕྱེད་ཀ་དེ་ཅིག་ར་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་ཉམས་བཅོས་ཀྱི་ལཱ་ཚུ་མགྱོགས་སུ་ཅིག་སྦེ་འགོ་འདྲེན་འཐབ་དགོཔ་སྦེ་ཡོདཔ་ཨིན་མས། ས་མཚམས་འཛུལ་སྒོ་ཚུ་ད་ལྟོའི་བར་ན་ཡང་སྒོ་བསྡམས་ཏེ་ར་ཡོདཔ་ལས་ཕུན་ཚོགས་གླིང་དང་བསམ་རྩེ་གི་བར་ན་ཀི་ལོ་མི་ཊར་58འབད་མི་ནང་འཁོད་ཀྱི་གཞུང་ལམ་འདི་བསམ་རྩེ་དང་ཆུ་ཁ་རྫོང་ཁག་གི་མི་སེར་ཚུ་ལུ་དཔལ་འབྱོར་གོང་འཕེལ་གྱི་དོན་ལས་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཨིན་རུང་དམིགས་བསལ་གྱིས་ར་བསམ་རྩེ་ལས་འོད་ཟེར་སྒང་ཁ་ཐུག་ཀི་ལོ་མི་ཊར་25འབད་མི་ལམ་གྱི་ཆ་ཤས་འདི་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་འདུག། ད་རུང་འཁོར་ལམ་འདི་གིས་དོ་རོ་ཁ་དྲུང་ཁག་འདི་བསམ་རྩེ་རྫོང་ཁག་གི་གཞན་མི་ས་གོ་ཚུ་དང་གཅིག་ཁར་མཐུད་འབྲེལ་འབད་དོ་ཡོདཔ་ཨིན་མས། ད་རེས་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་ཧོ་ཀ་ཚུ་བདའ་སྟེ་འགྲོ་འགྲུལ་འབད་དགོ་དོ་ཡོདཔ་མ་ཚད་གནམ་བྱཱར་གྱི་ཆར་ཆུ་ལས་བརྟེན་ལམ་འདི་བདའ་སྟེ་རྩི་ནག་མང་ཤོས་ཅིག་ར་ཕྱགས་འབག་སྟེ་འདུག། དེ་བཟུམ་སྦེ་འཕྲལ་ཁམས་ཅིག་ཁར་ཆརཔ་རྐྱབ་མི་དེ་གིས་ཡང་ལམ་གྱི་ཆ་ཤས་ཚུ་ཕྱགས་འབག་ཡོདཔ་ཨིན་མས། དེ་དང་གཅིག་ཁར་ནད་ཡམས་དང་འབྲེལ་བའི་བཀག་ཆ་གི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་མ་གཞུང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཧ་ལམ་གྱིས་ར་ཡར་སེང་སོང་སྟེ་འདུག། དེ་ཡང་ད་རེས་ཉིན་ལྟར་བཞིན་དུ་ར་སྣུམ་འཁོར་300ལས་500གི་བར་ན་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་དུས་རྒྱུན་དུ་ར་རྒྱུན་འགྲུལ་འཐབ་མི་ཚུ་གིས་སླབ་མིའི་ནང་ད་རེས་ཆརཔ་རྐྱབ་ནི་གི་དུས་ཚོད་འབདཝ་ལས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་འོང་ཟེར་བཤད་ཅི། འཛུལ་སྒོ་ཚུ་སྒོ་ཕྱེ་བ་ཅིན་ང་བཅས་ཀྱིས་རྒྱ་གར་གྱི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་འཐབ་འོང་། ཨིན་རུང་ད་རེས་ཐབས་ར་མེད་པར་གནས་སྟངས་སྐྱོ་དྲགས་སྦེ་ཡོད་མི་ནང་འཁོད་ཀྱི་གཞུང་ལམ་འདི་ལག་ལེན་འཐབ་དགོ་པས། གཞུང་ལམ་འདི་གིས་ང་བཅས་ལུ་ཕན་ཐོགས་ནི་མེན་པར་དཀའཝ་སྤྱད་དེ་ཉོ་མི་སྣུམ་འཁོར་ཚུ་མེདཔ་བཏངམ་མས། बाटो त अब के भन्नु, खाल्टा र ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་འདུག། ལམ་བདའ་སྟེ་ཧོ་ཀ་ཚུ་ཐོན་ཚར་ཏེ་ཡོདཔ་ལས་ཆརཔ་རྐྱབ་པའི་སྐབས་ལུ་ཆུ་ཁྱེར་ཏེ་སྡོདཔ་ཨིན་པས། དེ་བཟུམ་གྱི་གནས་སྟངས་ནང་ལུ་རྒྱུན་འགྲུལ་འཐབ་པའི་སྒང་ལས་སྟབས་མ་བདེཝ་ལེ་ཤ་ར་ཐོནམ་ཨིན་པས། དེ་འབདཝ་ལས་འབྲེལ་བ་ཡོད་མི་ལས་སྡེ་ཚུ་གིས་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་བྱིན་པ་ཅིན་ཕན་ཐོགས་འབྱུང་ནི་ཨིན་པས། ད་ལམ་གྱི་ཐད་ཁར་འབད་བ་ཅིན་ཨིན་ལགས། ད་ང་བཅས་ཁྲིད་ཁྲིད་ར་ཕར་འགྱོ་ནི་ཡོད་ལགས། ཏེ་མི་ཚུ་ཕར་འབག་སྐྱེལ་ནཱ་ལས། ཏེ་ནཱ་ལས་ཧ་ལི་ལ་ལྷོདཔ་འདི་ལམ་འདི་ལྟ་བཏུབ་ར་མེད་ལགས། ཏེ་ནཱ་ལས་ཕར་འགྱོ་བའི་སྐབས་སུ་ཏེ་ང་བཅས་ག་རི་ཟེར་དཀའ་ངལ་ལས་བྱུངམ་མས་ལགས། དཀའ་ངལ་འདྲ་མིན་སྣ་ཚོགས་ཕོག། དེ་ལས་ཏེ་ཊ་ཡར་ཚུ་ཏེ་པམ་ཅར་འགྱོ་ལམ་ཁ་ལས་ཕར་ཨ་ནི་ལུས་མས་ལགས། यस, हामी चाहिँ हल्लालेसम्म चाहिँ एकदमै खतमै। གཞུང་ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་ལས་རྩི་ནག་མ་བཏང་མི་སྣུམ་འཁོར་ཚུ་བདའ་སྟེ་རྒྱུན་འགྲུལ་འཐབ་མི་འདི་དྲག་པས། རྩི་ནག་མང་ཤོས་ཅིག་ར་ཕྱགས་འབག་སྟེ་ཡོདཔ་ལས་འཕྲལ་ཁམས་ཅིག་ཁ་ལས་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཡི། དེ་འབདཝ་ལས་འཕྲལ་འཕྲལ་ར་སྣུམ་འཁོར་ཚུ་བཅོ་ཁ་རྐྱབ་དགོཔ་ཐོན་དོ་ཡོདཔ་ལས་སོར་ཐེབས་ཅ་ཆས་མ་ཐོབ་པའི་དཀའ་ངལ་འདུག། त्यसले अन्त एकदम समस्या निकै छ। ཏེ་གཞུང་ལམ་འདི་མཇུག་ར་སྤྱི་ལོ་2018ལུ་ཉམས་བཅོས་འབད་དེ་འདུག། ཕུན་ཚོགས་གླིང་ལུ་ཡོད་པའི་ལམ་སེལ་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་ གཞུང་ལམ་འདི་ན་ཧིང་ཉམས་བཅོས་འབད་ནི་གི་འཆར་གཞི་བརྩམས་ཡོདཔ་ཨིན་རུང་མ་དངུལ་མེད་མི་ལུ་བརྟེན་འབད་མ་ཚུགསཔ་ཨིན་མས། ཨིན་རུང་ཡིག་ཚང་འདི་གིས་དུས་ཅི་གཞུང་ལམ་འདི་བདའ་སྟེ་ལོག་རྩི་ནང་བཏང་ནི་གི་དོན་ལས་ཞབས་ཏོག་ལྷན་ཁག་ལུ་མ་དངུལ་གྱི་གྲོས་འཆར་ཕུལ་ཏེ་འདུག། ཏེ་མ་དངུལ་འདི་མ་ཐོབ་ཚུན་ཚོད་གཞུང་ལམ་གྱི་གནས་སྟངས་འདི་ཡར་དྲག་མི་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལས་རིམ་འདི་ཤུལ་མ་གི་བདུན་ཕྲག་ནང་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།